སྐུ་གཟུགས་བཟང་པོ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ། དེ་དང་གཅིག་ཁར་ལྷག་པར་དུ་ང་ར་གི་གདོང་དེབ་ཀྱི་རྗེས་འབྲང་པ་ཟེར་ཨིང་སྐད་ནང་འབད་བ་ཅིན་ཕེ་སི་བུག་ཕོ་ལོ་ཝརསི་ཟེར་ད་དེ་ཚུ་ལུ་ཡང་དམིགས་བསལ་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་ཏེ་སྐུ་ཁམས་བཟང་ཏོག་ཏོ་སྦེ་ར་བཞུགས་ཡོད་པའི་གི་རེ་བ་དང་སྨོན་ལམ། ཏེ་ད་རིས་ཚེས་བཟང་དུས་བཟང་ཨོ་རྒྱན་མ་གུ་རུ་གི་གནས་ཆེན་ཁྱད་པར་ཅན་བྲག་དཀར་པོ་ལུ་འབད་ཞིནམ་ལས་ཏེ་སྨོན་ལམ་དེ་སྦེ་ཞུ་དོ་ཟེར་ཞུ་ནི་ཨིན། ད་ད་རིས་ནཱ་བུ་གི་སྐུ་མདུན་ལུ་བཅར་ཞིནམ་ལས་ཞུ་ནི་འདི་དམིགས་བསལ་གྱི་རོགས་བཟུམ་སྦེ་ག་ནི་ཡང་མེད། དེ་ཨིན་རུང་ཡང་ང་ར་དང་འབྲེལ་བའི་གི་ལཱ་ཅིག་དང་འབྲེལ་ཞིནམ་ལས་གནས་ཚུལ་དང་སྙན་སེང་དུམ་གྲ་ཅིག་དེ་སྦེ་ཞུ་ནི་སྦེ་ཏེ་དེ་སྦེ་བཅར་དོ་ཟེར་ཞུ་ནི་ཨིན། ད་དེ་སྦེ་ཞུ་དགོ་མི་འདི་ཡང་གཙོ་བོ་འདི་དམིགས་གཏད་ག་ཅི་ལུ་བསྐྱེདཔ་སྨོ་ཟེར་བ་ཅིན་ང་ར་ཡང་དམ་པའི་གི་ཆོས་ལུ་ཡང་ཐོས་བསམ་སྒོམ་གསུམ་ཟེར་ན་ཡང་འདྲ་འདུག། ཐོས་པ་བསླབ་པ་སློབ་གཉེར་འབད་དེ་གི་སྡོད་མི་གི་མི་ཅིག་ཨིན་པ་ལུ་བརྟེན་ཏེ་ང་ར་གིས་འབད་མི་གི་ལཱ་འདི་ལུ་ཡང་དགེ་བ་དུམ་གྲ་རེ་ཡོད་དོ་འོང་ཟེར་དེ་སྦེ་མནོ་སྡོད་པས། འདི་ལུ་ཡང་རྗེས་སུ་ཡི་རང་དང་དགའ་བ་རེ་སྒོམ་མི་ཐོན་པ་ཅིན་ཏེ་ནཱ་བུ་གིས་ཡང་དགེ་བའི་རྩ་བ་འདི་བགོ་བཤའ་རྐྱབ་ནི་གི་ཐོབ་ནི་གི་ཕན་ཐོགས་ཡོད་པ་ལུ་བརྟེན་ཏེ་གི་སྦེ་ཏེ་གནས་ཚུལ་འདི་ཞུ་ནི་སྦེ་ཏེ་དེ་སྦེ་བཅར་དོ་ཟེར་ཞུ་ནི་ཨིན། ད་གནས་ཚུལ་ཞུ་ནི་འདི་ག་ཅི་སྨོ་ཟེར་ཞུ་བ་ཅིན་ད་ང་གིས་ཁ་ཙ་ཁ་ཉིནམ་ད་ཟེར་ན་ད་དང་ཞག་སྤྱི་ཟླ་ལྔ་པའི་གི་ཏ་རིག་25གི་སྐབས་སུ་ཏེ་ང་གི་གདོང་དེབ་ཅིག་གི་ང་ར་གི་གདོང་དེབ་ཀྱི་ནང་ན་ལུ་ཏེ་ད་པར་ཅིག་བཙུགས་སྦེ་ནཱ་བུ་ལུ་ཡང་ད་ཡོངས་ག་ཅི་ལོ་གནས་སྐབས་ཅིག་གི་རིང་ལུ་ངེའི་གདོང་དེབ་ཀྱི་ཡོངས་འབྲེལ་གྱི་སྒོ་འདི་མར་བསྡམས་ཞིནམ་ལས་ད་དེ་སྦེ་བཞག་ནི་ཨིན་ཟེར་གནས་ཚུལ་འདི་དེ་སྦེ་ཕུལ་ལགས། ད་འདི་སྒོ་བསྡམས་ཞིནམ་ལས་ད་རིས་ཏ་རིག་16ཨིན་པས། ཏེ་ད་སྤྲེལ་ཟླ་ཚེས་10ཨོ་རྒྱན་གུ་རུ་རིན་པོ་ཆེ་གི་འཁྲུངས་སྐར་དུས་ཆེན་ཨིན་པས། ཏེ་ད་རིས་ཚུན་ཚོད་ཀྱི་རིང་ལུ་ཡང་བསྡོམས་ཏེ་ཞག་གྲངས་20ལྷགཔ་ཅིག་གི་རིང་ལུ་ཡང་ཏེ་ནཱ་ས་གནས་བྲག་དཀར་པོ་ལུ་ཏེ་གནས་ཁྱད་པར་ཅན་ཨ་ནི་གི་གནས་བཟང་འདི་ནང་ལུ་ཡང་ང་ར་དཔེ་མཚམས་ཀྱི་ཚུལ་དུ་སྦེ་ཏེ་དེ་སྦེ་སྡོད་སྡོདཔ་ཨིན་ཟེར་ཞུ་ནི་ཨིན་ལགས། ད་དཔེ་མཚམས་ཀྱི་ཚུལ་དུ་སྡོད་དགོ་པའི་གི་རྒྱུ་མཚན་འདི་ད་དཔེ་ཆ་ལྟ་སྦེ་སྡོད་ནི་རྐྱངམ་ཅིག་མེན་པར་འབད་ཞིནམ་ལས་ད་ང་ར་གིས་དུས་རྒྱུན་དུ་ག་ཅི་ཞུ་ནི་ཡོད་ཟེར་བ་ཅིན་ང་བཅས་ར་འཛམ་བུ་གླིང་ལུ་ཨིན་ན་ཡང་འདྲ་འདུག། ས་གནས་ག་ཏེ་ར་ཨིན་ཏེ་གི་འབད་ས་ཅི་རུང་རྒྱལ་ཁབ་དང་མི་རིགས་གང་དང་གང་གི་ཕྱོགས་སུ་གཏོགས་ན་ཡང་དེའི་སྐབས་ལུ་ཡང་རྒྱལ་ཁབ་དང་མི་རིགས་མ་འོངས་བུ་བརྒྱུད་འདི་ཚུ་ལུ་དམིགས་ཞིནམ་ལས་རང་གི་སྡོད་པའི་གི་རིང་ལུ་ཡང་ཕྱག་ལཱ་གནང་ཞིནམ་ལས་དེ་ལས་ཤུལ་བཞག་ཅིག་བཞག་ཚུགས་པ་ཅིན་ད་ལྟ་རང་ལུ་ཕན་ཐོགས་ལ་མ་འོངས་བུ་བརྒྱུད་རྒྱལ་ཁབ་ལུ་ཡང་ཕན་ཐོགས་པའི་གི་ཏེ་ད་གོ་སྐབས་ཟེར་ན་ཡང་འདྲ་འདུག། ནུས་པ་ཟེར་ན་ཡང་འདྲ་འདུག། དེ་སྦེ་ཡོད་པ་ལུ་བརྟེན་ཏེ་གི་སྦེ་ང་གིས་ནམ་རྒྱུན་དུ་དེ་སྦེ་ཞུ་ནི་ཡོད། དེ་འབདཝ་ལུ་བརྟེན་ཏེ་གི་སྦེ་ང་ར་བཟུམ་ཅིག་འབད་དེ་གི་འབད་ས་ཅི་རུང་ད་རིས་ནཱ་ས་གནས་བྲག་དཀར་པོ་ལུ་དཔེ་མཚམས་ཀྱི་ཚུལ་དུ་ཉིན་གྲངས་20ལྷགཔ་ཅིག་གི་རིང་ལུ་སྡོད་དགོ་པའི་རྒྱུ་མཚན་ཡང་ད་ལྟོ་ཞུ་མི་འདི་དང་འབྲེལ་བ་སྦོམ་སྦེ་ཡོད། ད་ང་ར་ཡང་ག་དེ་སྦེ་ཟེར་བ་ཅིན་ཏེ་ད་ནཱ་དཔལ་ལྡན་འབྲུག་གི་རྒྱལ་ཁབ་ཀྱི་ནང་ན་ལུ་སྐྱེ་བ་ཕོ་ལུས་ཐོབ་ལ་དམ་པའི་ཆོས་དང་མཇལ། ལྷག་པར་དུ་སངས་རྒྱས་བཅོམ་ལྡན་འདས་ཀྱི་བཀའ་84000དེ་ཚུ་ལུ་ཡང་ད་བསླབ་པ་སློབ་གཉེར་ཐོས་བསམ་འབད་ནི་གི་འབད་བ་ཐོས་བསམ་པ་སྦེ་འབད་ཞིནམ་ལས་སྐྱེས་ཏེ་གི་ཡོད། དེའི་སྐབས་ལུ་ཡང་ད་རང་གི་རྒྱལ་ཁབ་དང་མི་རིགས་བུ་བརྒྱུད་འདི་ཚུ་ལུ་ཡང་ཕན་ཐོགས་དགོ་པ་ཅིན་ད་གཙོ་བོ་བསྟན་པ་དང་འགྲོ་བ་དང་འབྲེལ་བའི་གི་ལཱ་འདི་འབད་ནི་འདི་ཨིན་པས། ད་ཨ་ནི་འབདཝ་ད་ལུ་ད་རང་བཟུམ་ཅིག་གིས་སྤྱིར་བཏང་བསྟན་པ་དང་སེམས་ཅན་ཟེར་མི་འདི་གི་སྐད་ཆ་བློ་ཟེར་མི་གནམ་མེད་ས་མེད་རྒྱ་ཆེན་པོ་ཅིག་ཨིན་པ་ལུ་བརྟེན་ཏེ་གི་སྦེ་ད་རང་གིས་འབད་ཚུགས་བྱ་ཚུགས་ཅིག་ག་ནི་ཡང་མེད། དེ་ཨིན་རུང་ཡང་རང་རང་སོ་སོ་གི་ནུས་པ་དང་རང་རང་སོ་སོ་གི་བློ་སྟོབས་སྙིང་སྟོབས་དང་འབྲེལ་ཞིནམ་ལས་ཏེ་ད་ལཱ་དུམ་གྲ་རེ་དུམ་གྲ་རེ་འབད་ནི་ཡོད། ད་ཨ་ནི་འབདཝ་ལུ་བརྟེན་ཏེ་གི་སྦེ་དེ་ཚུ་ལུ་དམིགས་ཏེ་གི་ནམ་རྒྱུན་དུ་ང་ར་གིས་ཡང་དེ་ཚུ་ལུ་ད་མནོ་བསམ་ཡང་ནས་ཡང་དུ་བཏང་ཞིནམ་ལས་ལཱ་ཅིག་འབད་དགོ་པས་འབད་དགོ་པས་ཟེར་མནོ་བསམ་བཏང་སྟེ་གི་སྦེ་ད་དུམ་གྲ་རེ་འབད་དེ་ཡོད། དེ་ཡང་ཏེ་ད་ན་ཧིང་གཞེས་ཧིང་སྤྱི་ལོ་2018དེ་ཅིག་ལས་འགོ་བཙུགས་སྤྱི་ལོ་2022ཀྱི་བར་ན་ལུ་ཏེ་ད་ང་ར་གིས་ད་རྒྱ་གར་གྱི་འཕགས་པ་པཎྜི་ཏ་ཆེན་པོ་སློབ་དཔོན་ད་རྒྱལ་སྲས་འཕགས་པ་ལྷ་ཟེར་དེ་སྦེ་ཞུཝ་ཨིན་པས། ད་སློབ་དཔོན་ཨཱརྱ་དེ་བ་ཁོང་གིས་མཛད་བཞག་པའི་གི་བསྟན་བཅོས་དབུ་མ་400པ་ཟེར་ད་ཤོ་ལོ་ཀ་400འབད་མི་ཅིག་ད་དེ་གི་འགྲེལ་པ་ཅིག་ད་དེ་སྦེ་བྲིས། དེ་ལས་ད་ནཱ་འབྲུག་རྒྱལ་ཁབ་ནང་ལུ་ཡང་འབག་འོང་ཞིནམ་ལས་དེ་ལས་ད་འབྲེལ་ཡོད་ཀྱི་དྲིན་ཅན་རྩ་བའི་བླ་མ་བརྒྱུད་པའི་བླ་མ་ དེ་བཟུམ་སྦེ་གི་བསླབ་པ་སློབ་གཉེར་ཐོས་བསམ་པ་འདི་ཚུ་དང་བཤད་གྲྭ་ཁག་ལུ་ཕར་དུམ་གྲ་རེ་ཕུལ་ནི་གི་གོ་སྐབས་དེ་སྦེ་བྱུང་ཡི། དེ་ལས་བརྟེན་ཏེ་གི་སྦེ་ཏེ་ད་ཕན་ཐོགས་དུམ་གྲ་རེ་བྱུང་ཡོད་པའི་གི་གནས་ཚུལ། ད་གཙོ་བོ་རང་དང་སྐལ་བ་མཉམ་པའི་གི་སློབ་ཕྲུག་སློབ་གཉེར་བ་འདི་ཚུ་ལུ་ཡང་དུམ་གྲ་རེ་ཕན་ཐོགས་བྱུང་ཡོད་པའི་གི་གནས་ཚུལ་ཏེ་ད་གཞན་ལས་བརྒྱུད་དེ་ཐོས་ལ། དེ་ལས་རང་ལུ་ཡང་དངོས་སུ་གསུང་མི་དེ་སྦེ་དུམ་གྲ་རེ་ཐོན་ཡི། ད་ཨ་ནི་འབདཝ་ད་ལུ་དེ་ཡང་ཏེ་རང་གི་མ་འོངས་བུ་བརྒྱུད་ལུ་དམིགས་ཞིནམ་ལས་ཏེ་རང་གི་ཤུལ་བཞག་སྦོམ་སྦེ་མེད་དེ་གི་འབད་སོ་ཅི་རུང་ཏེ་ཆུང་ཀུ་ཅིག་ད་ཤུལ་བཞག་གི་ཚུལ་དུ་སྦེ་དེ་སྦེ་བཞག་ཡོད་པས། དེ་སྦེ་མནོ་བསམ་བཏང་སྦེ་དེ་ལས་བརྟེན་ཏེ་གི་སྦེ་ཏེ་ད་དགའ་བ་དུམ་གྲ་རེ་དེ་སྦེ་བྱུང་སྟེ་ཡོད། ད་དེ་དང་འབྲེལ་ཞིནམ་ལས་ད་རེས་ཡང་ཏེ་ད་ནཱ་ས་གནས་བྲག་དཀར་པོ་ལུ་ཉིན་གྲངས་20ལྷགཔ་ཅིག་གི་རིང་ལུ་ཡང་དཔེ་མཚམས་ཀྱི་ཚུལ་དུ་སྡོད་དགོ་མི་རྒྱུ་མཚན་དེ་ཡང་ད་ལྟོ་གོང་གི་གནས་ཚུལ་དང་འབྲེལ་བ་ཡོད། དེ་ཡང་ག་དེ་སྨོ་ཟེར་བ་ཅིན་ཏེ་རྒྱ་གར་གྱི་འཕགས་པ་པཎྜི་ཏ་ཆེན་པོ་ཏེ་རྒྱལ་སྲས་ཞི་བ་ལྷ་སློབ་དཔོན་ཤཱནྟི་དེ་བ་ཁོང་གིས་མཛད་བཞག་པའི་གི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཟེར་མི་ཅིག་ཡོད། ད་ཨ་ནི་གི་ཏེ་ད་འགྲེལ་པ་ཅིག་འབྲི་དོ་ཡོད་པས། དེ་ཡང་ཏེ་ད་ང་གིས་སྤྱི་ལོ་2022ལས་འགོ་བཙུགས་ཏེ་གི་སྦེ་བྲིས་ཏེ་གི་སྦེ་ད་ལོ་གཉིས་དེ་ཅིག་གི་རིང་ལུ་ཏེ་དེ་སྦེ་ཡོད། ཏེ་ད་ལེའུ་ལྷག་མ་གཉིས་དེ་ཤེས་རབ་ལེའུ་དང་བསྔོ་བ་ལེའུ་དེ་མཇུག་བསྡུ་མ་ཚུགས་པར་ཡོད་པས། ཏེ་ཨ་ནི་དེ་ད་རེས་ད་ང་ར་ངལ་གསོ་དང་སྟབས་བསྟུན་ཏེ་གི་སྦེ་ཏེ་འབྲུག་རྒྱལ་ཁབ་ནང་ལུ་ད་མཇུག་བསྡུ་ཚུགས་པ་ཅིན་ལེགས་ཤོམ་འདུག་ཟེར་དེ་སྦེ་མནོ་བཏང་ཡི། དེ་ཡང་ག་དེ་སྨོ་ཟེར་བ་ཅིན་ད་ངེ་གི་དམིགས་གཏད་གཙོ་བོ་དེ་ར་ཏེ་ད་འབྲུག་རྒྱལ་ཁབ་ཀྱི་རང་དང་སྐལ་བ་མཉམ་པའི་གི་སློབ་གཉེར་བ་དང་ཐོས་བསམ་པ་འདི་ཚུ་ལུ་ཕན་ཐོགས་བྱུང་ཚུགས་པ་དང་ལྷག་པར་དུ་རྒྱལ་ཁབ་འདི་གི་མི་ཡི་རིགས་སུ་ཁོངས་སུ་གཏོགས་པ་ཅིག་ཨིན་པ་ལུ་བརྟེན་ཏེ་གི་སྦེ་ད་རྒྱལ་ཁབ་འདི་ལུ་ཡང་ཏེ་རང་གི་ཁ་ཐུག་ལས་ཡང་ཤུལ་བཞག་ཅིག་བཞག་ནི་གི་ཏེ་མནོ་བསམ་ཅིག་དེ་སྦེ་ཡོད་པ་ལུ་བརྟེན་ཏེ་གི་སྦེ་ད་རེས་ཏེ་ནཱ་འབྲུག་རྒྱལ་ཁབ་ནང་ལུ་འོང་། དེ་ལས་གནས་ཆེན་ཁྱད་པར་ཅན་གནས་ཁྱད་པར་ཅན་ནང་ལུ་འོང་དཔེ་མཚམས་ཀྱི་ཚུལ་དུ་སྡོད་སྦེ་ཏེ་ཨ་ནི་ལེའུ་ལྷག་མ་གཉིས་དེ་ཡོངས་སུ་རྫོགས་པ་མ་ལུས་པ་འབད་ཞིནམ་ལས་ཏེ་ད་རེས་མཇུག་བསྡུ་སྦེ་ཏེ་དེ་སྦེ་འབྲི་དོ་ཡི། ཏེ་ཨ་ནི་འབདཝ་ད་ལུ་ད་འབྲི་ས་གི་གནས་སྦེ་དེ་སྦེ་སོ་ཅི་རུང་དྲང་དུ་དེ་ལས་མཇུག་བསྡུ་བའི་གི་ཚེས་བཟང་ཅིག་ལུ་མནོ་བསམ་བཏང་སྟེ་གི་སྦེ་སོ་ཅི་རུང་ཏེ་གནམ་མེད་ས་མེད་ཀྱི་རྟགས་དང་རྟེན་འབྲེལ་ཏེ་གནམ་མེད་ས་མེད་ཀྱི་ལེགས་ཤོམ་སྦེ་ཏེ་དེ་སྦེ་ཚོགས་ཡི། ཏེ་ཨ་ནི་འབདཝ་ད་ལུ་ད་དེ་ལས་ཏེ་ང་ར་གི་སྤྱོད་འཇུག་གི་འགྲེལ་པ་ཆུང་ཀུ་ཅིག་དེ་སྦེ་འབྲི་དོ་ཡོད། ཏེ་ད་ལྟོ་རོབ་ཙམ་ཅིག་མར་བྲིས་ཚར་ཡི། ད་དེ་ལས་ཡང་ད་རུང་ཡང་ལོ་གཅིག་གི་རིང་ལུ་ཡང་ཞུན་དག་འདི་ཚུ་འབད་ཞིནམ་ལས་ཏེ་ལོ་ཤུལ་མ་ཟེར་སྒང་ལས་ཏེ་ང་བཅས་འབྲུག་རྒྱལ་ཁབ་ནང་ན་ལུ་ཡང་ད་ང་ར་གིས་བྲིས་བཞག་པའི་གི་སྤྱོད་འཇུག་གི་འགྲེལ་པ་འདི་ཏེ་ད་བཤད་གྲྭ་ཁག་དང་འབྲེལ་ཡོད་འདི་ཚུ་ལུ་ཡང་ཕུལ་ཚུགས་པའི་གི་རེ་བ་དང་སྨོན་ལམ་དེ་སྦེ་ཡོད། ཏེ་ནཱ་བུ་གིས་འབད་དེ་གི་འབད་སོ་ཅི་རུང་དེ་གི་ཐོག་ལུ་ཡང་ཐུགས་སྨོན་གནང་སྟེ་གི་སྦེ་བཀའ་དྲིན་བསྐྱང་ཟེར་ཞུ་ནི་དང་། དེ་ལས་ད་གནས་ཚུལ་འདི་འདི་ཕར་ཞུ་འོངམ་ད་ལུ་ཡང་ད་རུང་ཡང་ཏེ་ད་རྒྱལ་སྲས་ཆེན་པོ་ཞི་བ་ལྷ་གིས་གསུངས་དོ་བཟུམ་སྦེ་སེམས་ཅན་མེད་པ་སྣ་ཚོགས་པ་ཟེར་ད་དགེ་བས་ཀྱང་ནི་མི་གོས་ན། བདག་འདྲ་ངན་པས་སྨོས་ཅི་དགོས་ཟེར་གསུངས་དོ་བཟུམ་སྦེ་ཨིན། ད་ད་རུང་ཡང་ལ་ལུ་ཅིག་གི་ཐུགས་ཁ་ལུ་ཡང་ད་ཁོ་ར་ར་ཨིན་མི་ར་འདྲ་ཁོ་ར་ར་ཤེས་ཤེས་འདྲ་མཁས་མཁས་འདྲ་ཟེར་བའི་གི་ཐུགས་བཞེད་གནང་ཞིནམ་ལས་ཐུགས་ལུ་ཡང་སྟབས་མ་བདེ་བ་མི་དགའ་བ་ད་ཨ་ནི་བཟུམ་བྱུང་སྲིད། ད་སྤྱིར་བཏང་ང་ར་གི་ཕྱག་ལས་ཞུ་མི་དང་ལྷག་བསམ་རྣམ་པར་དག་པའི་གི་ཐོག་ལས་ཨིན། ད་ང་མཁས་ང་དྲག་ཟེར་བའི་དོན་དག་ཅིག་ག་ནི་ཡང་མེན། ད་ཨ་ནི་འབདཝ་ད་ད་རུང་ཡང་ད་ཅི་ཞུ་དོ་བཟུམ་སྦེ་རང་རང་སོ་སོའི་གི་ཁམས་དང་མོས་པ་སྣ་ཚོགས་པ་ལུ་བརྟེན་ཏེ་གི་སྦེ་ད་མནོ་བསམ་བཏང་ཐངས་ཐུགས་བཞེད་གནང་ཐངས་མ་འདྲཝ་མ་འདྲཝ་ཡོད་པ་ལུ་བརྟེན་ཏེ་གི་སྦེ་དུམ་གྲ་རེ་སྟབས་མ་བདེ་བ་མི་དགའ་བ་ཡང་དེ་སྦེ་འབྱུང་སྲིད། ཏེ་ཨ་ནི་སྦེ་འབྱུང་སྲིད་པ་ཅིན་དེ་ཡང་རྒྱལ་སྲས་ཆེན་པོ་ཞི་བ་ལྷ་གིས་ད་ལྟ་སྤྱོད་འཇུག་གི་ནང་ན་ལུ་ཡང་བདག་ལ་དམིགས་ནས་གང་དག་གིས། ཁྲོའམ་དད་པའི་སེམས་བྱུང་ན། དེ་ཉིད་རྟག་ཏུ་དེ་དག་གི། དོན་ཀུན་འགྲུབ་པའི་རྒྱུར་གྱུར་ཅིག་ཟེར་གསུངས་བཞག་དོ་གསུངས་ཡོད་དོ་བཟུམ་སྦེ་ཏེ་ང་རའི་ཁ་ཐུག་ལས་འབད་དེ་གི་འབད་སོ་ཅི་རུང་ཡང་ཏེ་ནཱ་བུ་ལུ་ཡང་ཏེ་སྨོན་ལམ་ཏེ་དེ་སྦེ་བཏབ་ནི་ཨིན། ཏེ་ནཱ་བུ་གིས་འབད་དེ་འབད་སོ་ཅི་རུང་ཡང་དེ་གི་ཐོག་ལུ་ཡང་ད་བཟོད་པར་གསོལ་ཞིང་མཐོལ་ཞིང་བཤགས་ཟེར་ད་དེ་སྦེ་ཞུ་ནི་ཨིན། དེ་ལས་ད་ཅི་ལགས་མཇུག་ར་ཏེ་ད་ང་ར་གི་གནས་ཚུལ་འདི་ད་ནཱ་བུ་གི་ཐུགས་ཁར་བབས་ངེས་རང་དེ་སྦེ་འབད་བ་ཅིན་ད་འབད་མི་གི་ཐོག་ལུ་ཡང་རྗེས་སུ་ཡི་རང་དང་དགའ་བ་དེ་གིས་མ་ཚད་ལྷག་པར་དུ་ནཱ་བུ་གི་རྒྱབ་སྐྱོར་ཐུགས་སྨོན་འདི་ང་ལུ་དགོཔ་གལ་ཆེ་དྲགས་སྦེ་ཡོད། ད་ཨ་ནི་ནཱ་བུ་གི་ཐུགས་སྨོན་རྒྱབ་སྐྱོར་གང་དྲག་མེདཔ་བཟུམ་ཅིག་འབད་བ་ཅིན་ཏེ་ང་འདི་ནང་ལུ་གསོན་པོ་སྦེ་གནས་མ་ཚུགས་ལགས། ཏེ་རང་གིས་འབད་མི་གི་ལཱ་འདི་ཡང་གྲུབ་འབྲས་ཐོན་མི་ཚུགས་པས། དེ་འབདཝ་ལུ་བརྟེན་ཏེ་གི་སྦེ་ཏེ་ནཱ་བུ་གིས་ཏེ་ཐུགས་སྨོན་མཛད་ནི་འདི་ཐུགས་ལས་བརྗེད་མ་སོང་ཟེར་ཏེ་དེ་སྦེ་ཞུ་ནི་ཨིན། ལགས་སོ། ད་རིས་ནཱ་བུ་གི་སྐུ་མདུན་ལུ་བཅར་ཞིནམ་ལས་ཏེ་གནས་ཚུལ་ཞུ་ནི་འདི་ཨ་ནི་ཨིན་ཟེར་ཞུ་ནི་ཨིན། བཀའ་དྲིན་ཆེ། ཏེ་ཡང་བསྐྱར་མཇལ་འོང་ཟེར་ཞུ་དོ།